དོན་ཚན་ཚར་བརྒྱད་པ་ནང་ལུ་གཉིས་ཆ་ར་སྤྱིར་བཏང་སྦེ་ར་ད་ཅི་འདི་ནང་ལུ་བསྐྱར་ཞིབ་མཛད་ད་རུང་མ་བཏུབ་ཅིག་མ་མཇལ། ཨིན་རུང་ར་འདི་ནང་ལུ་ཞུ་བ་ཁག་དག་པ་ཅིག་ར་ལྷོད་ཅི། ལྡོག་ཕྱོགས་འགོ་ཁྲིདཔ་ལས་ཅིག་ཨིན་པས། ཏེ་འདི་གི་ཤུལ་ལས་བར་དུ་འདྲོངམ་མས། ཨ་ནི་ཞུ་བ་གཉིས་ལུ་ངོས་ལེན་ཕུལ་སྦེ་ང་བཅས་ཨ་ནེ་སྦེ་མཛད་ད་གེ་ཟེར་ཞུ་ནི་སྦེ་ཨིན་ལགས། ལགས། མདོར་བསྡུས་སྦེ་ཞུ་གེ་ལགས། ད་ང་གིས་འབད་བ་ཅིན་དོན་ཚན་འདི་ད་ལྟོ་ག་ཡོད་མི་འདི་ཨ་ནཱ་ར་བཞག་རུང་མ་འཐུསཔ་མིན་འདུག་ཞུ་ནི་ལགས། གཉིས་ཆ་ར་མར་ཡང་སྤོ་དགོཔ་མིན་འདུག་ཟེར། ད་ལྟོ་འདི་སྤྱིར་བཏང་གི་མས་པ་ལགས། ཏེ་ཨིནམ་ད་ལུ་མ་གི་ཁལ་གཅིག་གཅིག་པ་ནང་ལུ་ཡང་གཅིག་འདུག། ཨ་ནི་ཡིག་ཚང་གི་ཏེ་མི་སྟོབས་བྱིན་དགོ་གོ་པ་ལགས། ཨ་ནི་འདི་ཨ་ཙི་ཅིག་མཐུན་སྒྲིག་ཅིག་ཚོགས་ཆུང་གིས་འབད་ད་པ་ཅིན་ཏེ་འཐུས་ར་འཐུས་ནི་མས་ཞུ་ནི་ལགས། ཏེ་གཉིས་པ་འདི་ང་ར་ཁ་ཐུག་ལས་ཨ་ནི་ཅིག་ཞུ་དགོ་མི་འདི་ལགས། མ་པ་ཧེ་མ་རྩ་ཁྲིམས་ཆེན་མོ་བཞེངས་པའི་སྐབས་ལུ་ང་བཅས་ཨ་ནི་ཆུང་ཨ་ཙི་རེ་སྐད་སྒྱུར་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ཅི་ལགས། ཨ་ནི་འབདཝ་ད་ལུ་ཨ་ནི་ད་ལྟོ་དངུལ་རྩིས་བློན་པོ་གིས་ཞུ་མི་འདི་ཡང་ཐུགས་བདེན་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་ལངམ་སྦེ་ཟེར་བ་ཅིན་ཏེ་དེ་འདི་ཨིང་སྐད་ནང་འབད་བ་ཅིན་ཨི་ནཕ་ཨིན་མས་པ་ལགས། མ་ལངམ་ལངམ་སྦེ་ར་བྱིན་དགོ་པས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨ་ནི་རྩ་ཁྲིམས་ཆེན་མོ་གི་རྩ་ཚན་གསུམ་པ་གི་དོན་ཚན་བདུན་པ་ནང་ལུ་ཨ་ནི་ཚིག་ adequate funds ཟེར་མི་འདི་འདང་ངེས་ཅན་གྱི་ཟེར། ད་ཨ་ནི་ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཤུལ་ལས་ཀྱི་ཁྲིམས་འདི་ཚུ་ནང་ལུ་ཨ་ནི་ adequate ཟེར་མི་འདི་ adequate fund བྱིན་དགོ་ཟེར། འདང་ངེས་ཅན་གྱི་མ་དངུལ་བྱིན་དགོ་ཟེར་མི་འདི་ཏེ་ཁྲིམས་ལེ་ཤ་ནང་ར་བཀོད་དེ་ཡོད་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཨ་ནི་ལངམ་སྦེ་མེན་པར་འབད་ཞིནམ་ལས་ཏེ་འདང་ངེས་ཅན་གྱི་མ་དངུལ་འདང་ངེས་ཅན་གྱི་མི་སྟོབས་ཟེར། ཏེ་ཨ་ནི་རུང་རྩ་ཁྲིམས་ཟིན་བྲིས་ཚོགས་ཆུང་གིས་འབད་དེ་འབད་རུང་ཨ་ནི་ཚིག་འདི་ཚུ་ག་ར་ཏེ་གདམ་ཁ་རྐྱབ་སྟེ་སྦེ་རྩ་ཁྲིམས་ཆེན་མོ་ནང་བཙུགས་བཙུགསཔ་ཨིན་ཟེར། ཏེ་འདི་གུ་ལུ་ཏེ་སྐད་སྒྱུར་རྐྱབ་སྟེ་འབད་དེ་འབད་རུང་ཏེ་གོ་བ་དང་ཨིང་སྐད་དང་རྫོང་ཁ་གི་ཏེ་གོ་བ་ཏེ་ཅོག་ར་གཅིགཔ་ཏེ་ལེན་ཚུགས་ནི་གི་དོན་ལས་ཏེ་ཁོང་གིས་དེ་སྦེ་མཛད་མཛདཔ་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནང་ལུ་དོན་ཚན་གསརཔ་བཀོད་མི་ནང་ལུ་གཞན་མི་གི་དོན་ཚན་འདི་དོན་དག་ཨ་ནཱ་ལུ་སྐད་སྒྱུར་ནང་ལུ་སྟབས་མ་བདེཝ་མིན་འདུག་ལགས། ད་ཨ་ནི་ཚིག་འདི་ལངམ་འདི་ཏེ་འདང་ངེས་ཟེར་ཨ་ནི་ཅིག་བཙུགས་པ་ཅིན་ཏེ་ལེགས་ཤོམ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་རུང་ཚོགས་ཆུང་གིས་ར་འབད་རུང་འདི་ནང་གཟིགས་ཏེ་གིས་སྦེ་ཨ་ནེ་སྦེ་ར་བཙུགས་ནུག། འདང་ངེས་ཅན་ཟེར། ཏེ་མ་པ་དོན་ཚན་འདི་གཉིས་ད་ཅི་ཚོགས་ཆུང་གིས་ད་ཅི་གཟིགས་ད་ལགས། ཏེ་ནངས་པ་ང་བཅས་གསུང་གྲོས་འཕྲོ་མཐུད་གནངམ་ད་ལུ་དོ་རུང་ཞུ་ནི་ཅིག་སྦེ་མཛད་ད་ཟེར་ཞུ་ནི་སྦེ་ཨིན་ལགས།